གཙོ་བོ་འདི་ཐག་པ་ལེན། མར་བུམ་ཐང་བམ་རུམ་ཐག་པ་ལེན་ཟེར། དེ་ལས་མར་བུམ་ཐང་ཤིང་མཁར་བདེ་ཆེན་གླིང་། དེ་ལས་སྐུར་སྟོད་ཀུན་བཟང་གླིང་། དེ་ལས་ཤར་ཁོ་ཐང་རིན་ཆེན་གླིང་། གཉན་ལུང་འབྲས་བྱ་གླིང་། དེ་ལས་ཕར་སྤ་རོ་བསམ་གཏན་ཡར་སྤ་རོ་ཡར་ཆུ་བྱ་ཁ་ཆད་པའི་ཁ་ཟེར་སླབ་མས། ཆུ་བྱ་ཁ་བསམ་གཏན་གླིང་ཕ་གི་འདི་བསམ་གཏན་གླིང་ཟེར་སླབ་པས། དེ་ལས་ཨ་ནི་སྦེ་ད་གླིང་བརྒྱད་ཟེར་ནི་འདུག་པ། ག་དེ་སྦེ་ཨིན་ན། ཨ་ནི་ད་གླིང་བརྒྱད་ཀྱི་ནང་ལས་ད་གཅིག་ཕར་ཁོ་ཐང་རིན་ཆེན་གླིང་འདི་ཨིན་ཟེར། ད་ཨ་ནི་ལྷ་ཁང་ཉམས་སོང་ནུག་པ། ད་ཡུདཔ་ཅིག་ལས་ག་ཉམས་གྱང་གོག་ཐལ། ད་ཨ་ནི་ཨིན་ཅི་མིན་ཅི་འཚོལ་དགོ་ཟེར། ཏེ་དེ་ལས་ད་ཨ་ནེམ་ཅིག་ཁར་ལས་ཕར་ཨིན་ཟེར་ས་ཆ་ཏེ་རྗེས་མ་བྱོན་ཏེ་ཁོང་ཨ་ནི་ཕྱག་ཞུ་མི་ཚུ་གིས་ས་སེལ་རྡོ་སེལ་རྐྱབ་སྟེ་ཚལ་མ་ནང་ལུ་ཨ་ནི་སྦེ་ཡར་སོང་ཟེར་མས། ཨ་ནི་གུ་ལུ་གྱང་གོག་ཅིག་ར་ཨིན་མས་ལོ། ད་ཨ་ནཱ་ལུ་ཐུགས་སྨོན་གནང་བའི་སྐབས་དེ་ལུ་ད་ཨ་ནི་གུ་ཏེ་ད་རྗེ་ཞིང་གཤེགས་ཀྱིས་ཏེ་ཡང་སློབ་འཆི་མེད་ལུ་གསུངས་ཡི་ཟེར་མས་པ། ད་ཨ་ནི་གནམ་མེད་ས་མེད་ཀྱི་གདན་ས་བྱིན་རླབས་ཅན་ཀུན་མཁྱེན་ཀློང་ཆེན་རབ་འབྱམས་ཟེར་མི་འདི་ཏེ་ད་ང་བཅས་ར་ཆོས་སྐུ་ཀུན་ཏུ་བཟང་པོ་དང་དགོངས་པ་དབྱེ་བ་མེད་པའི་པཎ་ཆེན་བི་མ་མི་ཏྲ་རྒྱ་གར་གྱི་པཎ་ཆེན་བི་མ་མི་ཏྲ་དང་ཏེ་དབྱེ་བ་མེད་པའི་གང་ཟག་ཨིན་པས། ད་ཨ་ནེམ་ཅིག་ང་བཅས་ཀྱི་འབྲུག་རྒྱལ་ཁབ་ནང་བྱོན་ཏེ་ཟབ་མོ་སྙིང་ཐིག་གི་བསྟན་པ་མང་རབས་ཅིག་སྤེལ། ཏེ་ལྷག་པར་དུ་ཨ་ནི་ཁོ་ཐང་རིན་ཆེན་གླིང་འདི་ཁོང་གིས་བྱིན་གྱིས་བརླབས་པའི་གདན་ས་དཔག་ཏུ་མེད་པ་ཨིན། ད་ཨ་ནཱ་ལུ་ཏེ་ང་བཅས་ར་མ་འོངས་པ་ནང་ལུ་བཤད་སྒྲུབ་ཀྱི་སྡེ་ཅིག་བཙུགས་ཚུགས་པ་ཅིན་ཏེ་གནམ་མེད་ས་མེད་ཀྱི་ལེགས་ཤོམ་ཨིན་ཟེར། ཏེ་ད་ཨ་ནི་ཏེ་སློབ་དཔོན་དབྱངས་ལུ་སྒྲུབ་འཆི་མེད་པོ་འདུག་པ། ཏེ་གྲྭ་པ་གྲྭ་རྐྱང་ཨིན་མས། ཏེ་དབྱངས་ལུ་འཆི་མེད་ལུ་གསུངམ་མས་ཟེར་མས་པ། འཆི་མེད་ཁྱོད་ཀྱིས་ལོག་ཤུལ་ཤུལ་ལས་ད་ཨ་ནཱ་ལུ་ཏེ་ད་ཁྱོད་ཀྱིས་ཨ་ནཱ་ལུ་བཤད་གྲྭ་ཅིག་བཙུགས་སྨ་རེ་ཟེར། ཏེ་དེ་སྒང་ཏེ་ཁོ་ཏེ་ལགས་སོ་ཟེར་ཞུ་ཡི་ཟེར་མས། ཞུ་བ་ཏེ་ང་བཅས་ར་ག་ཡང་གྲྭ་པ་གྲྭ་རྐྱང་མས། དགུང་ལོ་ཡང་ཆུང་ཀུ་སྦེ་ཝའི་ང་གིས་ག་དེ་སྦེ་བཙུགས་ཚུགས་ག་སྨོ་མནོ་སྦེ་སྦེ་ཏེ་ཨིན་རུང་ཡང་ཏེ་ད་རྩ་བའི་བླ་མའི་བཀའ་འབདཝ་ད་ལགས་སོ་ཟེར་ཞུ་ཡི་ཟེར། ད་ཨ་ནི་བ་བླ་མ་དབང་གྲགས་ཀྱིས་གསུངས་ཏེ་ལགས། ཏེ་ཨ་ནི་སྦེ་དབྱངས་འཆི་མེད་ཁོ་ར་གིས་རྐྱངམ་ཅིག་མེན་པར་བླ་མ་དབང་གྲགས་ཀྱིས་ང་ལུ་གསུངས་ཡི། ཨ་ནཱ་བ་ཕྱག་ཞུ་རྒྱུ་ཁོ་ཡོད། ཨ་ནི་སློབ་དཔོན་དབྱངས་འཆི་མེད་ལུ་ཝའི་འཆི་མེད་ཨ་མ་ཁྱོད་ཨ་ནཱ་ལུ་ཁྱོད་ཀྱིས་བཤད་གྲྭ་ཅིག་བཙུགས་སྨ་རེ་ཟེར་གསུངམ་ད་ལུ་ཏེ་འཆི་མེད་ཀྱིས་ལགས་སོ་ཟེར་ཞུ་སྦེ་སྦེ་ཏེ་ལོག་ཤུལ་ཤུལ་ཏེ་རོགས་སློབ་དཔོན་དབྱངས་སྒྲུབ་འཆི་མེད་ཁོ་ར་ཏེ་ད་ཕྱག་དཔེ་འདི་ཚུ་གཟིགས། སྐུ་ཡོན་འདི་ཚུ་ག་ཡང་ཚར་འབད་ཞིནམ་ལས་སྦེ་ཏེ་ཡར་ཤར་ཆུ་སྣོད་དགོན་པ་ལུ་བཤད་གྲྭ་བཙུགས་བཞུགས། ཨ་ནཱ་ལས་སྦེ་དེ་ལས་ཏེ་ཧེ་མ་སྐྱབས་རྗེ་ཞིང་གཤེགས་ཀྱི་ལུང་བསྟན་འདི་སེམས་ཁར་བཞག། དེ་ལས་ཏེ་བཀའ་ཁྲིད་གུ་སྐུ་ཁྲིད་བཀལ། དེ་ལས་ཤར་ཁོ་ཐང་རིན་ཆེན་གླིང་གི་ཏེ་གདན་ས་འདི་ཏེ་ཉམས་བཅོས་རྩ་བ་ལས་ར་འབད། ཏེ་ད་སྐྱབས་རྗེ་ད་གཅིག་འདི་སྐྱབས་རྗེ་རིན་པོ་ཆེ་སྤྲུལ་སྐུ་འཇིགས་མེད་ཆོས་གྲགས། དེ་བཟུམ་སྦེ་འབྲུག་གཞུང་རྒྱལ་ཡུམ་སྐལ་བཟང་ཏེ་ང་བཅས་ཡུམ་མ་ཡུམ་སྐལ་བཟང་འདི་ཚུ་ལུ་ཏེ་ཁོ་ར་གིས་སྙན་འབུལ་ཞུ། གྲོགས་རམ་རྒྱབ་སྐྱོར་ཞུ། དེ་ཚུ་གིས་གྲོགས་རམ་རྒྱབ་སྐྱོར་མ་ཐུབ་ཐུབ་སྦེ་གནང་། ཏེ་ད་རེས་ད་ཁོ་ཐང་རིན་ཆེན་གླིང་བཟུམ་ཅིག་མཇལ་བ་ཅིན་པ་ཏེ་ལྷ་ཡུལ་སུམ་ཅུ་རྩ་གསུམ་ལྷོད་ལྷོདཔ་བཟུམ་སྦེ་མར་བཤད་གྲྭ་ལྟ་བ་ཅིན་བཤད་གྲྭ་ཡར་སྒྲུབ་སྡེ་ལྟ་བ་ཅིན་སྒྲུབ་སྡེ་བཤད་སྒྲུབ་ཀྱི་སྡེ་ད་ཨ་ནི་སྦེ་བཙུགས་ཚུགས་མི་འདི་ཏེ་དང་པ་ང་བཅས་རྩ་བའི་བླ་མའི་གི་ཐུགས་རྗེ་ཨིན་མས། ཏེ་དེ་འབདཝ་ད་ལུ་ཏེ་དེ་ནང་ལུ་ཕྱག་ལཱ་གཙོ་བོ་ཏེ་མཛད། ཏེ་རོགས་རྩ་བའི་བླ་མའི་གི་བཀའ་དང་དུ་བླངས་ཏེ་གི་སྦེ་ཏེ་མཛད་མི་འདི་ཏེ་དབྱངས་ལུ་སྐུ་དྲུང་འཆི་མེད་ཨིན་པས། ཏེ་བླམ་དབང་གྲགས་ཀྱིས་འབད་བ་ཅིན་གསུངམ་ཨིན་པས། ཁོ་གིས་སྦེ་མནོ་བསམ་བཏངམ་ད་ལུ་ཏེ་ཧེ་མ་རྩ་བའི་བླ་མ་གིས་བཀའ་ཨ་ནི་སྦེ་གནང་མི་གི་ཁར་ལུ་ཏེ་དབྱངས་ལུ་སྐུ་དྲུང་འཆི་མེད་འདི་གང་ཟག་ཕལ་པ་ཅིག་མེན་ཟེར། ཀུན་མཁྱེན་ཀློང་ཆེན་རབ་འབྱམས་ཀྱིས་ཏེ་ད་བྱིན་གྱིས་བརླབས་པའི་གང་ཟག་ཡང་ན་ཀློང་ཆེན་རབ་འབྱམས་ཁོ་རའི་གི་སྤྲུལ་པ་ཅིག་ར་མ་གཏོགས་ཅིག་པོ་ཏེ་གཞན་གྱིས་དེ་ནང་ལུ་ཏེ་དེ་སྦེ་འབད་ཚུགས་པའི་ལཱ་མེད་ཟེར། ཡར་ཁོ་ཐང་ཁ་ཟེར་བ་ལས་ཏེ་ད་ག་རི་ལམ་ག་རི་ལམ་ཅོག་པ་ལུ་ཡར་གནམ་མེད་ས་མེད་ཀྱི་ལག་པ་ནང་ཕར་ཨིན་མས། ས་ཆ་འདི་དགའ་ཡ་ཏེ་དེ་འབདཝ་ད་ག་ཅི་གི་ཐད་ལས་འབད་ས་ཅིག་རུང་གནམ་མེད་ས་མེད་དཀའ་ངལ་འདུག་པ། ཏེ་ཨིན་མས། ག་ཅི་འབད་རུང་ཐག་རིང་། ད་རེས་ནངས་པ་ཡང་ཏེ་ག་རི་ལམ་དཀའ་ངལ་ཡོད་ལོ་རྒྱུས་མས། ཏེ་ཧེ་མ་ཏེ་སློབ་དཔོན་དབྱངས་ལུ་སྒྲུབ་འཆི་མེད་པོ་གིས་ཡར་ཐོན་པའི་གནས་སྐབས་ནང་དེ་བཟུམ་ག་ཏེ་འདུག་སྟེ། ཏེ་ཁོ་ར་ཡང་ཏེ་གནམ་མེད་ས་མེད་ཀྱི་བཀའ་དྲུག་གི་སྐུ་དྲུང་བཀལ་གྲྭ་པ་གྲྭ་རྐྱང་སྦེ་བཞུགས་པའི་སྐབས་ཨིན་པས། ད་ཨ་ནེམ་ཅིག་ནང་ལུ་ད་ཨ་ནི་སྦེ་སྡེ་སྦོམ་ཆུང་ཚུ་ཨ་ནི་སྦེ་བཙུགས། ཏེ་ད་རེས་ནངས་པ་ང་བཅས་འབྲུག་རྒྱལ་ཁབ་ནང་གི་མཐོ་རིམ་ཏེ་འོག་མ་ཨིན་མས། བཤད་གྲྭ་གི་སྡེ། ཏེ་ད་ཕར་ནང་ལས་ཐོན་མི་ཨ་ལུ་འདི་ཚུ་ཏེ་ཕྱག་དཔེ་ཏེ་ག་ཡང་ལེགས་ཤོམ་འདུག། ཨིན་ན་རུང་རུང་སློབ་དཔོན་ང་ཡང་ཙང་ཙ་ར་བྱོན། ཏེ་དང་པ་ར་སློབ་དཔོན་དབྱངས་ལུ་ཁོ་ར་དེ་ལས་འབད་ཏེ་ང་བཅས་ར་མཁན་པོ་མཁའ་འགྲོ་དེ་བཟུམ་སྦེ་ད་རེས་ཕར་བཞུགས་མི་གི་མཁན་པོ་འདི་ཚུ་ག་ཡང་ར་ཏེ་གཅིག་བ་གཅིག་མཁས་པས། ཏེ་ཕར་ནང་ལས་ཐོན་མི་གི་ཨ་ལུ་འདི་ཚུ་ཡང་ང་ཡང་ཙང་ཙ་ག་ཏེ་ར་འོང་སྟེ་འབད་ས་ཅིག་རུང་གོ་ཆོད་མི་ཏེ་བསྟན་པ་ལུ་ཕན་ཐོགས་མི་དེ་བཟུམ་སྦེ་ད་ཕར་སྒྲུབ་སྡེ་ཏེ་ལེགས་ཤོམ་སྦེ་དར་ཞིང་རྒྱས་ཏེ་ཡར་སོང་མི་ལོ་རྒྱུས་ཨིན་མས། ད་ཨ་ནི་འདི་ཚུ་ཆ་མཉམ་ར་དང་པ་འདི་ཏེ་སྐྱབས་རྗེ་ཞིང་གཤེགས་དམ་པ་དགེ་འདུན་རིན་ཆེན་ཁོ་ར་གི་ཏེ་ད་བཀའ་ཡི་དགོངས་པ་ཁོ་ར་གི་ལུང་བསྟན་བཀའ་གནང་གནངམ་བཞིན་དུ་སྦེ་ཏེ་སློབ་མ་ཏེ་ད་སློབ་དཔོན་དབྱངས་ལུ་སྒྲུབ་འཆི་མེད་བཟུམ་ཅིག་དད་པ་འགྱུར་བ་མེད་མི་ཅིག་བླ་མའི་གི་བཀའ་ལུ་བརྩི་མི་ཅིག་གིས་ད་ཨ་ནི་སེམས་ཁར་བཞག་སྟེ་གི་སྦེ་ཏེ་ད་སྙིང་སྟོབས་ཅན་གྱི་སྐྱེས་བུ་ཡིས། སྒྲུབ་ན་མི་འགྲུབ་གང་ཡང་མེད་ཟེར་ཏེ་གསུངས་དོ་བཟུམ་སྦེ་ད་ཨ་ནེམ་ཅིག་མེན་ན་མནོཝ་མས། ད་ཨ་ནི་འདི་ཚུ་ལུ་བལྟ་སྟེ་འབདཝ་ད་ལུ་ད་ང་བཅས་ཏེ་ད་སློབ་མ་ཨིན་ཟེར་སྡོད་མི་གཞན་དང་གཞན་ལུ་ཡང་ཝའི་སློབ་མ་ཨིན་ཟེར་བ་ཅིན་བླ་མའི་གི་བཀའ་འདི་ཨ་ནི་སྦེ་སྒྲུབ་དགོ་ནི་མས་ཟེར་མི་ཅིག་གིས་ཏེ་ང་བཅས་ལུ་ཡང་གནམ་མེད་ས་མེད་ཀྱི་དྲན་སྐུལ་ཏེ་ད་དྲན་གསོ་སྦོམ་སྦེ་ར་ཐོབ་པས་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ཏེ་ད་ལྟོ་སློབ་དཔོན་དབྱངས་ལུ་སྐུ་དྲུང་ཁོ་ར་བཟུམ་ཅིག་འབད་བ་ཅིན་ཏེ་ད་གྲྭ་ཚང་ནང་ལས་ཕྱག་འགན་དགོངསམ་ཞུ་སྟེ་ར་འབད་དེ་འབད་ས་ཅིག་རུང་ཏེ་ད་བཤད་སྒྲུབ་ཀྱི་སྡེ་འདི་ཚུ་ནང་ཕར་ག་ཏེ་གོ་ཏེ་བྱོན། དམ་པའི་ཆོས་ཀྱི་འཁོར་ལོ་བསྐོར། ལྷག་པར་དུ་ཁོ་ཐང་རིན་ཆེན་གླིང་འདི་མ་ཐུབ་ཐུབ་སྦེ་ཏེ་བདག་འཛིན་མཛད་གནང་སྟེ་གི་སྦེ་མར་བཤད་གྲྭ་གི་སྡེ་ཡར་སྒྲུབ་སྡེ་གི་སྡེ་སྒྲུབ་སྡེ་འདི་ནང་ལུ་ཆེད་དུ་ཁོ་ར་བྱོན། དེ་ཚུ་ནང་ལུ་ཐུན་གྱི་རིམ་པ་ང་བཅས་ར་ཏེ་ད་ལྟ་བ་སྒོམ་པ་སྤྱོད་པ་དབང་ལུང་མན་ངག་ཁྲིད་ག་ཅི་འབད་རུང་ཏེ་ཁོང་ར་གིས་བདག་འཛིན་འཐབ་སྟེ་གི་གནང་སྟེ་བཞུགས་ནུག། ཏེ་དེ་སྦེ་ར་ནཱ་ལས་ཕར་སྐུ་ཚེ་ཏེ་བརྒྱ་བརྒྱ་སྦེ་ཏེ་ཨ་ནི་སྦེ་ར་དཔལ་ལྡན་འབྲུག་པའི་བསྟན་འཛིན་གྱི་སྐྱེས་བུ་དམ་པ་སྦེ་ཏེ་བཞུགས་བཅུག་ཟེར་བའི་སྨོན་ལམ་འདི་ཏེ་ང་བཅས་ར་ཆ་མཉམ་གྱི་ཁ་ཐུག་ལས་བཏབ་གནང་ཚུགས་པ་ཅིན་ཏེ་ག་ནི་བ་བཀའ་དྲིན་ཆེ་ཟེར་ཞུ་ནི། ད་ཨ་ནི་འདི་ཚུ་ཏེ་ད་ལོ་རྒྱུས་